ལགས་སོ། ད་འབྲུག་གི་སྡེ་སྲིད་ཁྲི་རབས་45པ་གི་མཛད་པ་རྟོགས་བརྗོད་ཅིག་ནང་ལུ་མར་ཞུ་གེ་ལགས། ད་འབྲུག་རྒྱལ་ཁབ་ཀྱི་འབྲུག་གི་སྡེ་སྲིད་ཁྲི་རབས་45པ་སྦེ་བྱོན་མི་ས་སྐྱོང་མི་དབང་ཀུན་དགའ་དཔལ་ལྡན་ཟེར་ཞུཝ་མས། ཏེ་ཆོས་རྒྱལ་བསོད་ནམས་སྟོབས་རྒྱས་ཟེར་ཞུཝ་མས། ཏེ་ང་བཅས་ར་སྡེ་སྲིད་འདི་ཚུ་མཚན་གཉིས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 ་འདུག་ལགས། གཅིག་ཆུང་ཀུ་ཁ་གི་མཚན་གཅིག་ཆོས་མིང་སྦེ། ཏེ་ཨ་ནི་སྦེ་ཞུ་མི་འདི་ཏེ་འབྲུག་གི་སྡེ་སྲིད་ཁྲི་རབས་45པ་ཀུན་དགའ་དཔལ་ལྡན་མཆོག་འདི་ཏེ་ག་ཏེ་ལུ་འཁྲུངས་ནུག་ཟེར་བ་ཅིན་དབང་འདུས་ཕོ་བྲང་གི་ཆ་འོག་ཤར་དར་རྒྱས་ཀྱི་ནང་གསེས་ལུ་ཏེ་ཤར་རྒྱལ་ནང་ལུ་སྐུ་འཁྲུངས་ཡི་ཟེར་མས། ཁོ་གི་མཚན་ལུ་ཆུང་ཀུ་སྒང་ལུ་ཀུན་དགའ་དཔལ་ལྡན་ཟེར་ཞུཝ་ཨིན་རུང་སྡེ་སྲིད་མཛད་པའི་གི་སྐབས་དེ་ལུ་རྗེ་ཡོན་ཏན་རྒྱལ་མཚན་ལས་དགེ་སློང་བསྙེན་རྫོགས་ཀྱི་སྡོམ་པ་བཞེས་ཏེ་སྦེ་འབད་ཞིན་ན་མཚན་ཏེ་ཆོས་རྒྱལ་བསོད་ནམས་སྟོབས་རྒྱས་ཟེར་དེ་སྦེ་གསོལ་ནུག་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལ་ལུ་ཅིག་གི་སེམས་ཁ་ལུ་ཡ་ད་ལ་ལུ་ཅིག་མི་ནགཔ་གུ་ལས་ཏེ་སྡེ་སྲིད་མཛད་དེ་ལས་ཏེ་སྡོམ་པ་ཞུ་ཟེར་མི་གི་ལོ་རྒྱུས་ལེ་ཤ་ཅིག་ར་ཏེ་ཡར་ལས་ཞུ་ལྟག་ལས་ཞུ་ཡི། ང་སྡེ་སྲིད་ཁ་མ་འདྲཝ་ཚུ་སྐབས་ག་དེ་སྦེ་ན་ཁོང་མི་ནགཔ་འབད་བའི་སྐབས་ལུ་ཏེ་མི་ཚུ་ལ་ལུ་ཅིག་མི་ནགཔ་མས། ཏེ་ཁོང་ལུ་དགེ་སློང་སྡོམ་པ་ག་ཅི་སྦེ་ཞུ་ཡི་ན་ཟེར་མནོ་བའི་ཐུགས་བཞེད་རེ་ཏེ་གནང་མི་ཡོད་མི་འོང་། ཏེ་ཡོདཔ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་དང་ཕུ་གི་སྒྲིག་ལམ་རྣམ་གཞག་དང་འཁྲིལ་ཏེ་སྦེ་འབད་ཞིན་ན་དཔལ་ལྡན་འབྲུག་པའི་གི་སྒྲིག་ལམ་རྣམ་གཞག་ལས་གཙོ་ཆེ་ཤོས་ཅིག་དཔོན་གཉིས་སྐྱེ་མི་གི་གོ་གནས་བཞེས་པའི་ཁ་ལས་ཏེ་དགེ་སློང་གི་སྡོམ་པ་བཞེས་དགོཔ་སྦེ་འདུག་པ་ལགས། ཏེ་དེ་ལས་སྡོམ་པ་གནང་མི་གིས་གནངམ་མས། ཏེ་ཁོང་ར་གཉིས་སྐྱེ་མི་གོ་གནས་བཞེས་པའི་ཁ་ལས་སྡོམ་པ་ཡང་ཞུ་དགོཔ་སྦེ་འདུག། ལ་ལུ་དགེ་སློང་གི་སྡོམ་པ་བཞེས་མི་ལ་ལུ་བསྙེན་རྫོགས་ཀྱི་སྡོམ་པ་བཞེས་མི་ཨ་ནི་སྦེ་འདུག་ཟེར་མི་ཅིག་ཏེ་བཅུད་བསྡུ་བསྡུཝ་ཅིག་ཞུ་དོ་མས་ལགས། ད་ཁོ་ར་ཆུང་ཀུ་སྒང་ལས་ཏེ་རྫོང་གོངམ་གི་སྒྲིག་ལམ་ལུ་བཞུགས་ཏེ་སྦེ་འབད་ཞིན་ན་ཁོ་དགེ་སློང་མེན་མས་པ་ལགས། བོད་སྒར་པའི་གི་གྲལ་ཁ་ལུ་འཛུལ་ཏེ་སྦེ་ཏེ་སྲིད་སྐྱོང་གི་ལམ་ལུགས་དང་སྒྲིག་ལམ་དཔལ་ལྡན་འབྲུག་པའི་གི་སྒྲིག་ལམ་རྣམ་གཞག་གི་སྦྱང་བ་དེ་ཚུ་ཏེ་མ་བཏུབ་བཏུབ་སྦེ་འབད་སྦེ་འབད་ཞིན་ན་ལོག་ཤུལ་ཤུལ་འབྲུག་གི་སྡེ་སྲིད་ཁྲི་རབས་37པ་སྦེ་བྱོན་མི་དབང་འདུས་ཕོ་བྲང་གི་རྫོང་དཔོན་བགྲེས་པ་ལྕགས་སངས་རྒྱས་ཟེར་མི་འདི་དང་ཏེ་དམག་སྐུལ་ཨིན་པས་ཟེར་ཞུ་ནི། ཁོང་གཉིས་དམག་སྐུལ་ཨིནམ་ལས་བརྟེན་ཏེ་སྦེ་ཏེ་དབང་འདུས་ཕོ་བྲང་གི་རྫོང་དཔོན་ལྕགས་སངས་རྒྱས་ཏེ་དབང་འདུས་ཕོ་བྲང་གི་རྫོང་དཔོན་ལས་ཏེ་སྡེ་སྲིད་ཀྱི་ཁྲི་ཐོག་ལུ་བྱོནམ་ད་ལུ་ཏེ་ཀུན་དགའ་དཔལ་ལྡན་ཏེ་དབང་འདུས་ཕོ་བྲང་རྫོང་ཏེ་རྫོང་གོངམ་གི་འདི་ནང་ལུ་ཏེ་རྫོང་དཔོན་གྱི་གོ་ས་ལུ་ཁོ་གིས་སྦེ་ཁོང་གཉིས་དམག་སྐུལ་འབད་ནི་འདི་གིས་དེ་སྦེ་བཀལ་བཀོཝ་ཨིན་ཟེར་མས་ལགས། དེ་ལས་ལོག་ཤུལ་ཤུལ་སྡེ་སྲིད་སྦེ་བྱོནམ་ད་གི་མཛད་པ་མཛད་ཤུལ་འདི་1855གནམ་ལོ་ཤིང་ཡོས། ཏེ་གནམ་ལོ་ཡོས་ཨིན་མས་ལགས། ཁམས་ཤིང་ཨིན་མས། ཟླཝ་10པ་གི་དུས་ཚོད་དེ་ནང་ལུ་དགེ་འདུན་གསོལ་ཐབ་སྤུ་ན་ཁ་ལུ་ཕེབས་ཞིནམ་ལས་འབྲུག་གི་སྡེ་སྲིད་ཏེ་དེ་སྒང་བྱམས་མགོན་སྤྲུལ་སྐུ་འཇམ་དབྱངས་བསྟན་འཛིན་ཏེ་བདུད་འཇོམས་རྒྱལ་མཚན་ཟེར་ཞུ་མི་འདི་སྡེ་སྲིད་ཁྲི་རབས་44པ་སྦེ་དུས་ཡུན་ལོ་ངོ་གཅིག་དེ་ཅིག་བྱོན་ཡི་ཟེར་ཁ་ཙ་ཞུ་ཡི་པ་སྨོ། ཏེ་ཨ་ནི་སྦེ་བྱོན་མི་མཆོག་འདི་འབྲུག་གི་སྡེ་སྲིད་ཀྱི་ཁྲི་ཐོག་ཁ་ལུ་དགོངས་པ་རྫོགས་པའི་གི་ཏེ་སྤུ་རྒྱ་ཡང་ཏེ་ཨ་ནི་གི་དུས་ཚོད་དེ་ནང་ལུ་ཕུལ་ཏེ་ཡོད་ནི་དེ་གིས་1856གནམ་ལོ་ཏེ་མེ་འབྲུག་ཟླཝ་12པ་ས་ཚེས་མི་དང་བསྟུན་ཏེ་སྦེ་ཏེ་དབང་འདུས་ཕོ་བྲང་གི་རྫོང་དཔོན་ཀུན་དགའ་དཔལ་ལྡན་འདི་སྡེ་སྲིད་ཁྲི་རབས་45པའི་གི་ཏེ་སྡེ་པའི་གི་ཁྲི་ལུ་མངའ་གསོལ་ཞུ་ཡི་ཟེར་ཨིན་མས་ལགས། དེ་སྦེ་སྡེ་པའི་གི་ཁྲི་ལུ་སྡེ་སྲིད་ཁྲི་རབས་45པ་སྦེ་མངའ་གསོལ་ཞུ་ཚརཝ་ད་དེ་སྒང་འབྲུག་གི་མཁན་ཆེན་ཁྲི་རབས་31པ་སྦེ་བཞུགས་ཏེ་ཡོད་མི་གི་བྱོན་མི་རྗེ་ཡོན་ཏན་རྒྱལ་མཚན་ལས་ཏེ་ཐེག་ཆེན་སོ་ཐར་གྱི་བསླབ་སྡོམ་ཞུ་སྟེ་སྦེ་ཏེ་མཚན་ཡང་ཏེ་ཆོས་རྒྱལ་བསོད་ནམས་སྟོབས་རྒྱས་ཟེར་ཏེ་དགེ་སློང་གི་སྡོམ་པ་ཞུ་ཞུཝ་མས་ལགས། ཏེ་ཨ་ནཱ་ལས་དགེ་སློང་གི་སྡོམ་པ་ཞུ་སྟེ་མཚན་ཡང་ཏེ་བསོད་ནམས་སྟོབས་རྒྱས་ཟེར་མི་འདི་ཏེ་ཨ་ནི་ཁར་ལུ་ཏེ་གསོལ་གསོལཝ་ཨིན་པས། ཨ་ནི་སྦེ་གནང་གནངམ་ཨིན་པས་ཟེར་ཞུ་ནི། དེ་ལས་འབྲུག་གི་སྡེ་སྲིད་ཀྱི་ཁྲི་ཐོག་གུ་གི་ཏེ་བྱོན་ཞིནམ་ལས་ཏེ་མཛད་པ་འདི་ཚུ་ག་ཅི་མཛད་གནང་ནུག་ཟེར་བ་ཅིན་གདན་ས་སྤུ་ན་ཁ་ལུ་དབང་འདུས་ཕོ་བྲང་གི་རྫོང་དཔོན་ཀུན་དགའ་དཔལ་ལྡན་འདི་སྡེ་སྲིད་ཁྲི་རབས་ཀྱི་གྱལ་ཁ་ལུ་ཁྲི་མངའ་གསོལ་ཞུཝ་ད་ལུ་ད་བསྟུན་ཏེ་སྦེ་ཏེ་དུས་ཚོད་ཨ་ནི་ཁར་ལུ་དེ་སྒང་ཐིམ་ཕུག་བཀྲ་ཤིས་ཆོས་རྫོང་ལུ་སྡེ་སྲིད་བར་ཅུ་པ་ཏེ་དགོངས་ཞུ་གི་ཏེ་དུས་ཚོད་ཨིནམ་ལས་བརྟེན་ཏེ་སྦེ་དགོངས་ཞུ་སྟེ་སྦེ་ཏེ་དགོན་པ་བྱོནམ་ཅིག་ཏེ་ཐིམ་ཕུག་རྫོང་དཔོན་དབུ་མ་བདེ་བ་དང་ཤེས་རབ་མཐར་ཕྱིན་ཟེར་ཏེ་ཁོ་གི་མིང་འདི་དབུ་མ་བདེ་བ་ཟེར་སླབ་མས། ཤེས་རབ་མཐར་ཕྱིན་ཟེར་སླབ་མས། ཏེ་ཁོ་གིས་སྦེ་འབད་ཞིན་ན་ཐག་རང་བཅད་ཀྱི་སྦེ་གི་སྒོ་ལས་སྦེ་ཏེ་སྡེ་པའི་གི་ཁྲི་གུ་ལུ་མཛད་དེ་སྦེ་ཏེ་ཁོ་ར་སྡེ་པ་སྦེ་བཞུགས་བཞུགསཔ་ཨིན་ཟེར་མས། ཐིམ་ཕུག་རྫོང་དཔོན་དབུ་མ་བདེ་བ་མཐར་ཕྱིན་ཟེར་མི་འདི་གིས་ཁོ་ར་གིས་ཁོ་ར་སྡེ་པ་སྦེ་ཏེ་ཁྲི་ཐོག་ལུ་དེ་སྦེ་བྱོན་ཏེ་སྦེ་བཞུགས་བཞུགསཔ་ཨིན་ཟེར། སྡེ་སྲིད་ཁྲི་རབས་འདི་འབད་བ་ཅིན་སྡེ་སྲིད་ཁྲི་རབས་45པ་སྦེ་ཏེ་ཁོ་ཨ་ནི་སྦེ་བྱོན་བྱོནམ་ཨིན་ཟེར་མས། ཐིམ་ཕུག་རྫོང་དཔོན་དབུ་མ་སྡེ་བ་གིས་ཐག་ར་བཅད་སྦེ། དོ་རུང་སྡེ་སྲིད་ཁག་གཉིས་ལུ་སོང་སྟེ་སྦེ་ཏེ་དུས་ཚོད་ཨ་ནི་ཁར་ལུ་དབུ་མ་སྡེ་བ་གིས་སྡེ་སྲིད་ཁྲི་རབས་46པ་ལུ་ཏེ་གི་གྱལ་ཁ་ལུ་ཏེ་གྱངས་ཁ་དེ་སྦེ་རྩི་ནི་ཅིག་དང་ཨིན་རུང་སྡེ་སྲིད་རྣམ་གཉིས་ཀྱི་བར་ན་ལུ་བླམ་དང་ཏེ་རྗེ་གྲྭ་ཚང་དགེ་འདུན་དང་རྗེ་མཁན་པོ་འདི་ཚུ་གིས་ཏེ་ཁྲི་འདུམ་ལེགས་ཤོམ་སྦེ་མཛད་དེ་སྦེ་དགེ་འདུན་གསོལ་ཐབ་ཏེ་གནམ་བྱཱར་དང་དགུན་གཉིས་ཀྱི་ཏེ་བཞུགས་གནས་སོ་སོ་སྦེ་ཏེ་ཕེབས་ནི་ལུ་ཏེ་སྟབས་མ་བདེཝ་སྦོམ་སྦེ་བཟོ་སྟེ་སྦེ་དེ་སྦེ་ཏེ་ཁོང་གཉིས་ཀྱིས་སྡེ་སྲིད་གཉིས་ཆ་ར་སྡེ་པའི་གི་ཁྲི་ལུ་བྱོན་ཏེ་ཡོད་ནི་དེ་གིས་ཨ་ནི་སྦེ་བཟོ་སྟེ་སྦེ་དུས་ཚོད་དེ་སྒང་སྟབས་མ་བདེཝ་ཨ་ནི་སྦེ་བྱུང་ཡི་ཟེར་མས། དེ་སྒང་དབང་འདུས་ཕོ་བྲང་གི་རྫོང་དཔོན་ཀུན་དགའ་དཔལ་ལྡན་དང་ཐིམ་ཕུག་རྫོང་དཔོན་དབུ་མ་སྡེ་བ་གཉིས་ཏེ་ཁོང་གཉིས་སྡེ་སྲིད་གཉིས་ཆ་ར་སྡེ་སྲིད་སྦེ་ཏེ་གཅིག་གིས་དབང་འདུས་ཕོ་བྲང་ལས་སྦེ་བྱོན། གཅིག་གིས་སྤུངས་ཐང་ཁ་ལས་སུ་སྦེ་ཏེ་ག་ཅི་ལོ་ཐིམ་ཕུག་ལས་སྦེ་བྱོན་སྦེ་ཏེ་ཐིམ་ཕུག་གི་རྫོང་དཔོན་དང་དབང་འདུས་ཕོ་བྲང་རྫོང་དཔོན་གཉིས་ཏེ་དེ་སྦེ་ཏེ་ཁོང་གཉིས་སྡེ་སྲིད་ཟུང་འབྲེལ་སྦེ་ཆབ་སྲིད་སྐྱོང་སྟེ་སྦེ་ཏེ་ལོ་སྐོར་ཆ་ཅིག་ལོ་འཁོར་ཙམ་ཅིག་ཏེ་དེ་སྦེ་ཡར་སོ་ཡི་ཟེར་མས། དེ་སྒང་1857གནམ་ལོ་མེ་སྦྲུལ་གྱི་ལོ་ལུ་ཨིན་མས་ལགས། ཨ་ནི་ཁར་ལུ་དགེ་འདུན་གསོལ་ཐབ་དེ་ཏེ་ཐིམ་ཕུག་ལུ་བཞུགསཔ་ད་ལུ་ཏེ་དབང་འདུས་ཕོ་བྲང་གི་རྫོང་དཔོན་ཀུན་དགའ་དཔལ་ལྡན་གྱིས་གོང་གཟིམ་ཏེ་གྲྭ་ཆུང་ཟེར་མི་འདི་ལུ་བརྒྱུད་དེ་སྦེ་འབད་ཞིན་ན་ཏེ་ཁོ་ལུ་བརྒྱུད་སྐུལ་རྐྱབ་སྟེ་སྦེ་ཏེ་ཁོ་ལུ་བརྒྱུད་སྐུལ་རྐྱབ་སྟེ་སྦེ་སྡེ་སྲིད་དབུ་མ་སྡེ་བ་དང་སྡེ་བ་ཟེར་ཏེ་ཤེས་རབ་མཐར་ཕྱིན་ཟེར་མི་འདི་ཏེ་བཀྲོངས་བཏང་ད་ནུག་ཟེར་མས། ད་ཨ་ནི་ཁོ་ལུ་བརྒྱུད་སྐུལ་རྐྱབ་ཟེརཝ་ད་ལུ་ཧ་ཡང་མི་གོ་འོང་། ཏེ་ཁོ་གིས་སྦེ་འབད་ཞིན་ན་ཇོ་ཁོ་བརྩམས། ཁོ་གིས་སྦེ་འབད་ཞིན་ན་ཏེ་འགོ་འདྲེན་འཐབ་འཐབ་པའི་གི་ལོ་རྒྱུས་མས་ལགས། ཏེ་དེ་ལས་སུ་ཆོས་རྒྱལ་བསོད་ནམས་སྟོབས་རྒྱས་ལུ་ཏེ་ག་གིས་འབད་མ་ཚུགས་པར་ཏེ་བསོད་ནམས་སྟོབས་རྒྱས་འདི་ཏེ་ནཱ་ཐིམ་ཕུག་རྫོང་དཔོན་འདི་མས་ལགས། ཏེ་ཁོ་ལུ་ག་གིས་འབད་མ་ཚུགས་པར་ཁོ་གི་བྱང་ཕྱོགས་དབང་འདུས་ཕོ་བྲང་གི་རྫོང་དཔོན་འདི་ཏེ་ཀུན་དགའ་དཔལ་ལྡན་ཟེར་ཞུ་མི་འདི་ཁོ་གིས་བཀྲོངས་ད་ནུག་སྨོ་ཤིག། དེ་ལས་ཁོ་ལུ་མི་ག་གིས་འབད་མ་ཚུགས་པས། ཐིམ་ཕུག་རྫོང་དཔོན་བསོད་ནམས་སྟོབས་རྒྱས་ལུ་ཁོ་ལུ་ག་གིས་འབད་མ་ཚུགས་པར་ཏེ་ཁོ་ལུ་རྒོལ་ཚུགས་མི་ག་ཡང་མ་ཐོནམ་སྦེ་ཏེ་གདན་ས་ཕན་ཚུན་གཉིས་དེ་ལས་ཁོ་གི་དབང་ལུ་འཇུག་སྟེ་སྦེ་གཉིས་ཆ་ར་ཁོ་གི་དབང་ཚད་ནང་སྦེ་ཏེ་འབངས་མི་སེར་འདི་ཚུ་ལས་ཏེ་ཁོ་གིས་བདེ་ཏོག་ཏོ་སྦེ་ཏེ་ཡུན་ཐུང་ཅིག་དེ་སྦེ་ཏེ་ཁོ་སྡེ་སྲིད་ཀྱི་ཁྲི་ལུ་བྱོན་ཏེ་སྦེ་ཏེ་ཨ་ནི་སྦེ་བཞུགས་ཅི་ཟེར་མས། དེ་སྒང་ཏེ་ཀྲོང་གསར་དཔོན་སློབ་སྦེ་ཁྲི་ཟུར་མཚོ་སྐྱེས་རྡོ་རྗེ་དང་ཏེ་ཀྲོང་གསར་དཔོན་སློབ་སྦེ་བཞུགས་ཏེ་ཡོད་མི་དུས་ཚོད་དེའི་སྐབས་དེ་ལུ་འཇིགས་མེད་རྣམ་རྒྱལ་གྱིས་བར་ན་ལུ་ཏེ་འཛུལ་ཏེ་སྦེ་ཏེ་འཇིགས་མེད་རྣམ་རྒྱལ་གྱིས་ཏེ་དཔོན་སློབ་ལོ་གསུམ་མཛད་ཞིནམ་ལས་ཏེ་མཚོ་སྐྱེས་རྡོ་རྗེ་གི་སྲས་ཏེ་བྱ་དཀར་རྫོང་དཔོན་བརྩོན་འགྲུས་རྒྱལ་མཚན་ལུ་དཔོན་སློབ་གོ་གནས་གནང་དགོ་པས། ཏེ་ཧེ་མ་ལས་ཁ་ཚིག་ཅིག་ཡོད་དོ་མས་ལགས། ཨ་ནི་ཁ་ཚིག་བཟོ་སྟེ་ཡོདཔ་ཨིན་ཟེར་མས། ཏེ་ཨིན་རུང་འཇིགས་མེད་རྣམ་རྒྱལ་གྱིས་ཏེ་ལོ་གསུམ་སོང་སྟེ་འབད་ས་ཅིག་རུང་ཏེ་རྒྱབ་བཤུད་རྐྱབ་མ་བཏུབ་པར་སྦེ་བརྟེན་ཏེ་སྦེ་ཏེ་དཔོན་སློབ་གསར་སྒྲོན་གཉིས་ཀྱི་བར་ན་ལུ་ཏེ་དམག་འཁྲུག་ཅིག་ལངས་ཅི་ཟེར་མས་ལགས། ག་དང་ག་འཇིགས་མེད་རྣམ་རྒྱལ་དང་དཔོན་སློབ་ཏེ་མཚོ་སྐྱེས་རྡོ་རྗེ་གི་སྲས་ཏེ་བྱ་དཀར་རྫོང་དཔོན་བརྩོན་འགྲུས་རྒྱལ་མཚན་གཉིས་མས་ལགས། ད་ཨ་ནི་ཁོང་གཉིས་ཀྱི་བར་ན་ལུ་དཔོན་སློབ་གསར་སྒྲོན་གཉིས་ཀྱི་བར་ན་ལུ་དམག་འཁྲུག་ཅིག་ལངམ་ལས་བརྟེན་ཏེ་སྦེ་དེ་སྒང་བྱ་དཀར་གྱི་རྫོང་དཔོན་གྱིས་སྡེ་སྲིད་ལུ་དམག་རྒྱབ་ཞུཝ་ད་ལུ་སྡེ་སྲིད་ཀྱིས་ཏེ་དེ་སྒང་འབྲུག་གི་རྗེ་མཁན་ཁྲི་རབས་31པ་སྦེ་བྱོན་ཏེ་ཡོད་མི་རྗེ་ཡོན་ཏན་རྒྱལ་མཚན་གྱི་ཏེ་འགོ་ཁྲིད་ཀྱི་འོག་ལུ་ཏེ་མཚན་སློབ་ཏེ་བཤད་སྒྲུབ་འོད་ཟེར་ཟེར་མཚན་ཉིད་སློབ་དཔོན་བཤད་སྒྲུབ་འོད་ཟེར་དང་དེ་ལས་དབྱངས་པའི་གི་སློབ་དཔོན་སྤ་རོ་ཏེ་དོ་པ་སྦྱིན་པ་ཟེར་སྤ་རོ་དོ་པོ་ལས་ཨིན་པས། མཚན་སྦྱིན་པ་ཟེར་ཞུ་དོ་མས། དེ་ལས་གོང་གཟིམ་ཟེར་ཏེ་གོང་ས་གི་གཟིམ་དཔོན་གྲྭ་ཆུང་ཟེར་མི་འདི་ཚུ་ཏེ་ཁོང་ཏེ་གོ་གནས་སྦོམ་ཙང་ཙ་ར་ཏེ་གོ་གནས་མཐོ་ཤོས་འདི་ཚུ་དང་གཅིག་ཁར་སྦེ་སྡེ་ཚན་གཅིག་ནི་ཏེ་བཟོ་སྟེ་སྦེ་དེ་གིས་སྦེ་ནང་འགྲིག་རྐྱབ་པར་བཏང་ནུག་ཟེར་མས། དེ་སྒང་སྡེ་ཚན་དེ་གིས་ནང་འགྲིག་བཟོཝ་ད་ལུ་ཀྲོང་གསར་དཔོན་སློབ་འཇིགས་མེད་རྣམ་རྒྱལ་རང་འཇགས་ར་བཞག་ནི་ཨིན་མི་གི་ཁར་ལུ་ཏེ་བྱ་དཀར་རྫོང་དཔོན་བརྩོན་འགྲུས་རྒྱལ་མཚན་ཏེ་རྫོང་དཔོན་ལས་སྦེ་འབད་ཞིན་ན་བྱ་དཀར་དཔོན་སློབ་ལུ་རྫོང་དཔོན་ལས་སྦེ་ཡར་ཏེ་བྱ་དཀར་གྱི་དཔོན་སློབ་སྦེ་ཏེ་ཧེ་མ་ཡང་བྱ་དཀར་ལུ་དཔོན་སློབ་ཟེར་མི་འདུག་མས་ལགས། བྱ་དཀར་དཔོན་སློབ་ལུ་གོ་གནས་ཡར་སེང་གནང་སྟེ་སྦེ་ཏེ་ཐབས་བདེ་ཏོག་གནས་སྐབས་དེ་སྦེ་བཟོ་སྟེ་ཏེ་དེ་སྒང་ཕར་གཞལམ་སྒང་གི་རྫོང་དང་བཀྲ་ཤིས་སྒང་གི་རྫོང་ཏེ་ཧཱ་ཏི་སི་ལའི་གི་རྒྱ་གཞིས་དེ་ལས་ཀྲོང་གསར་ཆོས་འཁོར་རྩེ་གི་ཁོངས་སུ་ཏེ་རང་འཇགས་དང་ཏེ་བྱ་དཀར་རྫོང་གི་མངའ་ཁོངས་ལུ་ཏེ་ལྷུན་གྲུབ་རྩེ་དང་མོང་སྒར་ཆ་འདུས་དེ་ལས་རྒྱ་གཞིས་ཀྱི་ཏེ་ཕར་ གདུང་བསམ་གྱི་ཁ་ཐུག་ད་ལྟོ་འབད་བ་ཅིན་བསམ་གྲུབ་ལྗོངས་མཁར་ཁ་ཐུག་ལུ་གདུང་བསམ་རྡོ་གསུམ་འདི་ཚུ་ཏེ་བཀལ་ཏེ་སྦེ་འབད་ཞིན་ན་ཏེ་བགོ་བཤའ་འདྲན་འདྲ་རྐྱབ་སྟེ་སྦེ་ཏེ་ཁོང་ལུ་ཁོང་གི་དབང་ཚད་ནང་ལུ་རྫོང་གཞིས་ཨ་ནེམ་ཅིག་ས་ཁོངས་ཨ་ནེམ་ཅིག་མི་སེར་ཨ་ནེམ་ཅིག་སྦྱིན་བདག་ཨ་ནེམ་ཅིག་ཟེར་བཟོ་བཟོཝ་མས་ལགས། ད་ཨ་ནི་སྦེ་འཆམ་ཁ་བཟོ་སྟེ་སྦེ་ཏེ་ནང་འཁྲུག་ཏེ་ཚར་གཅིག་ཏེ་མར་བྱེལཝ་འདི་ཚུ་ག་ར་ཏེ་ཚར་གཅིག་ཨ་ནི་སྦེ་འཇོམས་སོ་ཡི་ཟེར་མས་ལགས། ད་ཨ་ནི་སྦེ་བདེ་ཐབས་ཨ་ནི་སྦེ་བཟོ་གནང་ཡི་ཟེར། དུས་ཚོད་ཨ་ནི་ཁར་ལུ། ཨ་ནི་ཁར་ལུ་རྗེ་མཁན་ཁྲི་རབས་32པ་དང་33པའི་གི་ཏེ་ལོ་རྒྱུས་ཀྱི་ཏེ་དུས་ཚོད་ནང་ལུ་ཨིན་པས་ལགས། དེ་སྒང་1858 གནམ་ལོ་ས་རྟ་ཟླཝ་ལྔ་པའི་ནང་ལུ་རྗེ་མཁན་ཁྲི་རབས་21པ་སྦེ་བྱོན་ཏེ་ཡོད་མི་རྗེ་ཡོན་ཏན་རྒྱལ་མཚན་དགོངས་ཞུ་གནང་སྟེ་སྦེ་འབད་ཞིན་ན་ཏེ་མཁའ་འགྲོ་མ་སེང་གེ་གདོང་པ་ཅན་གྱི་སྒྲུབ་པ་བརྙེས་པའི་གི་ཏེ་འགྲོ་མགོན་ཚུལ་ཁྲིམས་རྒྱལ་མཚན་ཟེར་རྗེ་མཁན་ཁྲི་རབས་32པ་སྦེ་བྱོན་མི་རྡོ་རྗེ་འཆང་གི་ཁྲི་ལུ་ཏེ་མངའ་གསོལ་ཞུ་ནུག་ཟེར་མས། དོ་རུང་1860ལུ་གནམ་ལོ་འབད་བ་ཅིན་གནམ་ལོ་ལྕགས་སྤྲེལ་གྱི་ལོ་དེ་ལུ་རྗེ་མཁན་ཁྲི་རབས་32པ་ཁྲི་ཐོག་ལུ་དགོངས་པ་རྫོགས་སོཔ་ལས་བརྟེན་ཏེ་སྦེ་ཏེ་སྒྲ་སློབ་ཀུན་དགའ་དཔལ་འབྱོར་ཟེར་སྒྲ་པའི་སློབ་དཔོན་ཀུན་དགའ་དཔལ་འབྱོར་མཆོག་འདི་རྗེ་མཁན་ཁྲི་རབས་33པའི་གི་རྡོ་རྗེ་འཆང་གི་ཁྲི་ལུ་ཏེ་དུས་ཚོད་ཨ་ནི་ཁར་ལུ་ཨ་ནི་སྦེ་ཏེ་ཁྲི་མངའ་གསོལ་ཞུ་ཡི་ཟེར་ཨིན་པས་ལགས། དེ་ལས་ཁོ་སྡེ་སྲིད་ཀྱི་ཁྲི་ཐོག་ལུ་མཛད་དེ་སྦེ་བཞུགས་པའི་སྒང་གི་ཏེ་མཛད་པ་གི་མཐའ་མ་འདི་ག་དེ་སྦེ་མཛད་གནང་ནུག་ཟེར་བ་ཅིན་1861 གནམ་ལོ་ལྕགས་བྱ་ལོའི་གི་དགེ་འདུན་གསོལ་ཐབ་ཐིམ་ཕུག་ལུ་ཕེབས་རནམ་ད་ལུ་སྡེ་སྲིད་མཆོག་འདི་གིས་ཏེ་སྐུ་ལུ་སྙུང་གཞི་ཅིག་གནམ་མེད་ས་མེད་ཏེ་བཞེས་ཏེ་སྦེ་འབད་ཞིན་ན་སྡེ་པའི་གི་ཁྲི་ལས་དགོངས་ཞུ་མཛད་དེ་སྦེ་འབད་ཞིན་ན་རྟ་ལོག་གསང་སྔགས་ཆོས་གླིང་ལུ་བྱོན་ཏེ་བཞུགས་རུང་ར་ཡུན་མ་རིངམ་ཅིག་ཁར་ཏེ་དགོངས་པ་རྫོགས་སོ་ཡི་ཟེར། དེ་འབད་ནི་འདི་གིས་སྐུ་གདུང་འདི་ལོག་ཐིམ་ཕུག་ལུ་བཞུགས་ཏེ་སྦེ་འབད་ཞིན་ན་སྤུ་ལྗང་གི་ཏེ་རྩ་བའི་གི་བླ་མ་རྗེ་སྐུ་བགྲེས་ཡོན་ཏན་རྒྱལ་མཚན་གྱིས་སྦེ་དེ་སྦེ་ཏེ་མཛད་གནང་ནུག་ཟེར་ཨིན་མས་ལགས། ཡ་ལགས་སོ། ད་དེ་ནང་ལུ་དོགས་པ་སེལ་དགོཔ་ཟེར་རུང་ཁོ་ཁྲི་ཐོག་བྱོན་མི་གི་ལོ་ཚིགས་འདི་ཚུ་ཨིན་པས། དུས་ཚོད་འདི་ཚུ། ད་སྡེ་སྲིད་ག་ར་ཅོག་ར་གཅིག་འབད་ནི་འདི་དུས་ཚོད་ཡར་དང་མར་ཡར་སོ་ནུག་ལགས། འབྲུག་གི་ཆོས་འབྱུང་རྒྱལ་རབས་ཚུ་ནང་ལུ་སྡེ་སྲིད་ཁྲི་རབས་45པ་སྦེ་བྱོན་མི་གི་ལོ་ཚིགས་དུས་ཚོད་འདི་1856 དེ་ལས་60ཟེར་ 55 ཟེར་ཨ་ནི་སྦེ་ཁག་གསུམ་དེ་ཅིག་ཏེ་བཀོད་དེ་ཡོད་ས་ཅི་རུང་དུས་ཚོད་ཏན་ཏན་འདི་ངོ་མ་འདི་གནམ་ལོ་མེ་འབྲུག་ཟླཝ་12པའི་གི་ནང་སྡེ་པའི་གི་ཁྲི་ལུ་བསྐོ་བཞག་གནངམ་ད་ལུ་སྤྱི་ལོ་འབད་བ་ཅིན་1856 ཐོན་ཏེ་ཡོད་པའི་གི་ཁར་ཏེ་1656 འདི་ཚེས་བཏབ་མས་ལགས། ཨ་ནི་ཁར་ལུ་སྡེ་པའི་གི་ཁྲི་ལས་དགོངས་ཞུ་མཛདཔ་ད་ལུ་གནམ་ལོ་འདི་འབད་བ་ཅིན་གནམ་ལོ་ལྕགས་བྱ་ལོའི་གི་གསོལ་ཐབ་ཐིམ་ཕུག་ལུ་ཕེབས་རན་ཏེ་ཟེར་ཡར་ལྟག་ལས་ཞུ་ཡི་པ་སྨོ་ཤིག། ད་ཨ་ནི་སྦེ་ཐོན་ནི་ཡོད་ནི་འདི་གིས་1861 གི་ཏེ་དུས་ཚོད་འདི་ཚེས་བཏབ་ལས་བརྟེན་ཏེ་སྦེ་ཏེ་ཁོ་སྡེ་པའི་གི་ཁྲི་ཐོག་གུ་ལུ་ཟླ་ངོ་དྲུག་དེ་ཅིག་ལོ་བཞི་དང་ཟླ་ངོ་དྲུག་དེ་ཅིག་བཞུགས་ཅི་ཟེར་མས་ལགས། ཟླཝ་དྲུག་དེ་ཅིག་ཏེ་ཨ་ནི་འབདཝ་ད་1856 ལས་61 གི་བར་ན་ལུ་ཟེརཝ་ད་ལུ་ལོ་བཞི་དང་ཟླཝ་དྲུག་ལོ་ཕྱེད་དང་ལྔ་གི་རྩིས་མས་ལགས། ད་ཨ་ནི་སྦེ་ཏེ་ལོ་འདི་ཞིབ་འཚོལ་ལེགས་ཤོམ་སྦེ་དབྱེ་བ་དཔྱད་དེ་སྦེ་འབདཝ་ད་ཨ་ནེམ་ཅིག་གུ་ཕོག་ནུག་ཟེར་ཨ་ནི་སྦེ་བཀོད་དེ་འདུག་ཟེར་ཞུ་ནི། ལགས་སོ་ལགས། ད་འབྲུག་གི་སྡེ་སྲིད་ཁྲི་རབས་45པའི་གི་ཏེ་མཛད་པ་རྟོགས་བརྗོད་འདི་ཨ་ནེམ་ཅིག་སྦེ་ཞུ་ཚར་ཡི་ཟེར་ཞུ་ནི་ལགས།